ལགས་སོ། བར་མཚམས་གཞུང་པའི་འཐུས་མི་ལས་ཞུ་བ་ལོག་ཅི་ར་ཡོད་དེ། ལགས། ད་ལྟོ་མ་པ་འབྲེལ་མི་འཛིན་ང་ཚང་གིས་ཞུ་མི་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། ཏེ་ད་ཅི་ཚོགས་ཆུང་གི་འཐུས་མི་ཏེ་ཆོས་སྒར་དང་ཆེ་བསྟོད་ཅན་གྱི་འཐུས་མི་གིས་ནཱ་ལུ་ཞུ་གནང་སྟེ་ཏེ་ཁྲིམས་ཀྱི་མཁས་མཆོག་ཚུ་གིས་ཏེ་ནཱ་བཙུགས་དགོ་མི་གི་དོན་དག་འདི་ཏེ་ཨ་ནི་ནངས་པ་གནངས་ཚེ་ཉེས་འགེལ་ཁྲིམས་དེབ་འདི་བསྒྱུར་བཅོས་འགྱོ་བ་ཅིན་ཏེ་ཨ་ནི་བཅའ་ཁྲིམས་འདི་བསྒྱུར་བཅོས་འགྱོ་མ་དགོཔ་སྦེ་ཏེ་ཕན་རླབས་ཅིག་འདུག་ཟེར། ཏེ་གཅིག་ལས་བལྟ་བ་ཅིན་ཨིན་མས། གཅིག་ལས་བལྟ་བ་ཅིན་ཏེ་འདི་གི་ཏེ་དོན་དག་འདི་ཨ་ཙི་གནམ་མེད་ས་མེད་ཅིག་ང་གིས་ཏེ་ཆ་བཞག་ཚུགསཔ་ཅིག་མ་མཇལ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ནཱ་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཏེ as defined in the penal code ཟེར་མས་པ་ལགས། ཏེ་ཕར་གྱི་ཏེ་ཉེས་འགེལ་ཁྲིམས་དེབ་འདི་བསྒྱུར་བཅོས་འགྱོ་སྟེ་འབད་ཟེར་ཅི་རུང་ཉེས་ཚིག་འདི་བསྒྱུར་བཅོས་མ་པ་ལས་མི་འགྱོ་བས་ལགས། ཉེས་ཕྲ་ཟེར་མི་འདི་ཉེས་ཕྲ་སྦེ་ར་སྡོད་འོང་། མིས་ཌི་མི་ནར་ཟེར་མི་འདི་མིས་ཌི་མི་ནར་སྦེ་ར་སྡོད་འོང་ཕར་ལུ། ཏེ་ཁོང་གི་དབྱེ་རིམ་ཁྲིམས་དང་ཨ་ནི་ཚུ་འདི་ཉེས་ཁྲིམས་འདི་བསྒྱུར་བཅོས་འགྱོ་འོང་ག་མི་ཤེས། དེ་འབདཝ་ད་ཉེས་ཚིག་འདི་མ་པ་ལས་བསྒྱུར་བཅོས་མི་འགྱོ་ཟེར་ཞུ་ནི། ང་བཅས་ནཱ་རྐྱངམ་ཅིག་མེན་པར་འཛམ་གླིང་ནང་ར་བསྒྱུར་བཅོས་མི་འགྱོ་ཟེར་ཞུ་ནི་ལགས། ཨ་ནི་མིས་ཌི་མི་ནར་དང་ཝེ་ལུ་བེསཌ་སེན་ཊེན་སིང་རིན་ཐང་དང་བསྟུན་པའི་གི་བཙོན་ཁྲིམས་འདི་ཏེ་ག་ཏེ་ར་པི་ནལ་ཀོཌ་ནང་འདི་ཨ་ནེ་སྦེ་ར་སྡོད་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕྱིར་འཐེན་འབད་དེ་འབད་ཟེར་ཅི་རུང་ཏེ་ཉེས་པ་འདི་གནམ་མེད་ས་མེད་མིན་འདུག། དེ་འབདཝ་ད་ཕན་པ་ཡང་གནམ་མེད་ས་མེད་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་འབད་བ་ཅིན་ཕར་ཏེ་ཉེས་ཚིག་འདི་བསྒྱུར་བཅོས་འགྱོ་ནི་ལུ་འདི་ཏེ་ང་གིས་འདི་ཏེ་འདི་ཐོག་ཁ་ལུ་ང་བཅས་ཀྱིས་བསྒྱུར་བཅོས་འགྱོ་ནི་མས་ཟེར་འདི་ཐོག་ཁ་ལུ་ང་བཅས་ཀྱིས་གཞི་འདི་ཨ་ནཱ་ལུ་བཞག་སྟེ་གིས་སྦེ་འདི་བཙུགསཔ་འདྲཝ་ཅིག་འབད་བ་ཅིན་འདི་འདི་ཨ་ཙི་ཙི་མི་བདེ་མས་ཟེར་ཞུ་ནི་ལགས། དེ་འབད་བ་ཅིན་ང་རའི་ཁ་ཐུག་ལས་འདི་ད་ཐད་ཀར་དུ་སྦེ་ཞུ་དགོ་པས། ཏེ་ཨ་ནི་འདི་བཏོན་བཏང་པ་ཅིག་ར་འདྲ་ཟེར་ཞུ་ནི། བཀའ་དྲིན་ཆེ།